བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཐུགས་རྗེ་དབངམོ་དང་བསོད་ནམས་ལྷམོ་ང་བཅས་གཉིས་ཀྱི་ཧོངས་ལས་རྒྱང་མཐོང་གཟིགས་ཏེ་བཞུགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན། ཏེ་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་4གི་ཚེ་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་འགོ་བཙུགས་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་ཟླ་ངོ་གཅིག་གི་རིང་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་མི་འདི་སྤྱི་ཚེས་4གི་ཚེ་གྲོལ་གནང་ཡི། རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གི་རྒྱལ་རབས་ཅན་གྱི་དཔལ་ལྡན་འབྲུག་པའི་རྒྱལ་སྲུང་གི་ཅེཀ་2022ཅན་མ་འདི་ཆ་འཇོག་གནང་ཡི། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་4གི་ཚེ་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་འགོ་བཙུགས་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། མི་དབང་མཆོག་གིས་སྤྱི་ཚོགས་ལུ་གསུང་བཤད་ཅིག་གནང་ཡི། མི་དབང་མངའ་ཞབས་མཆོག་གི་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་དང་མི་དབང་སྐུ་འཁོར་ཚུ་བྱོན་གནང་སྟེ་སྦེ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་བློན་ཆེན་དང་རྒྱལ་ཡོངས་ཚོགས་འདུའི་ཚོགས་དཔོན་དེ་ལས་རྒྱལ་ཡོངས་ཚོགས་འདུའི་ཁྲི་འཛིན་དང་ལྡོག་ཕྱོགས་འགོ་ཁྲིདཔ་དེ་བཟུམ་སྦེ་སྤྱི་ཚོགས་ཀྱི་འཐུས་མི་ཚུ་གིས་རང་ལུ་ཆིབས་གྲལ་བསགས་ཏེ་གདན་འདྲེན་ཞུ་ཡི། སྤྱི་ཚོགས་ཀྱི་འཐུས་མི་ཚུ་གི་ཧོངས་ལས་རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་མི་དབང་མངའ་བདག་རིན་པོ་ཆེ་ལུ་སྤྱི་ཚོགས་འགོ་བཙུགས་ཀྱི་རྟེན་འབྲེལ་ནང་དབུ་བཞུགས་མཛད་དེ་གསུང་བཤད་གནང་མི་ལུ་བཀའ་དྲིན་དགའ་ཚོར་ཞུ་ཡི། ད་རུང་ཚོགས་དཔོན་གྱིས་མདང་ཞག་སྤྱི་ཟླ་8པའི་ནང་མི་དབང་མངའ་བདག་རིན་པོ་ཆེ་གིས་དྲག་ཁག་གསུམ་གྱི་དམག་མི་བཟའ་ཚང་ཚུ་ལུ་མི་ཁུངས་ཀྱི་སྐྱིད་སྡུག་གནང་མི་ལུ་བཀའ་དྲིན་དགའ་ཚོར་ཕུལ་ཡི། དུས་ཅི་ཐད་ཁར་འབད་རུང་འཛམ་གླིང་སྤྱི་ཚོགས་ཀྱིས་ཞུ་བ་ཕུལ་མི་དང་འཁྲིལ་འབྲུག་རྒྱལ་ཁབ་ཀྱི་ཁ་ཐུག་ལས་བསྟན་སྲུང་དམག་མི་180 དབུས་ཕྱོགས་ཨ་ཕི་རི་ཀ་ཡི་རྒྱལ་ཁབ་ཚུ་ནང་འཛམ་གླིང་ཞི་བདེའི་སྲུང་སྐྱོབ་ནང་ཕྱག་ཞུ་དགོ་པའི་བཀའ་གནང་ཡོད་བཞིན་དུ། དམག་མི་ཚུ་གིས་འཛམ་གླིང་ཞི་བདེའི་རྒྱབ་སྐྱོར་ནང་བཅའ་མར་གཏོགས་ནིའི་གོ་སྐབས་འདི་རྒྱལ་རབས་ཅན་གྱི་ལས་རིམ་ཅིག་ཨིནམ་ལས་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རུང་ཚོགས་དཔོན་གྱིས་མི་དབང་མངའ་བདག་རིན་པོ་ཆེ་གིས་ཕུན་ཚོགས་གླིང་དང་བསམ་རྩེ་ལུ་ཆིབས་བསྐྱོད་གནང་མི་ལུ་བཀའ་དྲིན་དགའ་ཚོར་ཞུ་བའི་ཁར་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་ལོན་ཌོན་ལུ་མི་དབང་རྒྱལམོ་ཨེ་ལི་ཛ་བེཐ་མཆོག་གཤགས་མི་གི་སྤུར་སྦྱང་ནང་བྱོན་པའི་ཞོར་ཁར་རྒྱ་གར་གྱི་བློན་ཆེན་དང་མཇལ་འཕྲད་གནང་སྟེ་རྒྱལ་ཁབ་གཉིས་ཀྱི་བར་ན་ཡོད་པའི་མཐུན་ལམ་དང་མཉམ་འབྲེལ་དེ་ཧེང་སྐལ་ར་སྒྲིང་སྒྲིང་དང་རྩ་བརྟན་བཟོ་གནང་མི་ལུ་བཀའ་དྲིན་དགའ་ཚོར་ཞུ་ཡི། ཚོགས་དཔོན་གྱིས་སྐྱབས་རྗེ་རིན་པོ་ཆེ་གིས་ག་ནི་བ་ཁག་ཆེ་བའི་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་མི་དང་རྒྱལ་ཁབ་ཀྱི་དོན་ལུ་བསྟན་སྤྱིའི་སྐུ་རིམ་ཚུ་སྒྲུབ་གནང་མི་ལུ་བཀའ་དྲིན་དགའ་ཚོར་ཞུ་ཡི། ད་རེས་ཀྱི་ཚོགས་ཐེངས་ནང་ཚོགས་ཁང་གཉིས་ཀྱི་ཞི་བའི་ཉལ་ཁྲིའི་དཔྱད་ཡིག་དང་ཞི་གཡོག་ལེགས་བསྒྱུར་དཔྱད་ཡིག་དེ་ལས་དངུལ་ཕོགས་བསྐྱར་བཟོའི་དཔྱད་ཡིག་ཚུ་བརྩིས་ཏེ་དཔྱད་ཡིག་ཁག་ཚུ་གུ་ལུ་གསུང་གྲོས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། འབྲུག་ལས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་ཕྱག་ཞུ་བར་འགྱོ་མི་ཚུ་འབག་མི་འབྲུག་མཁའ་འགྲུལ་གྱི་དམིགས་བསལ་གྱི་གནམ་གྲུ་ཅིག་སྤྱི་ཚེས་6གི་ཚེ་སེན་ཊྲལ་ཨེཕ་རི་ཀཱན་རི་པབ་ལིཀ་ལུ་འཕུར་འགྲུལ་འབད་དེ་སྦེ་ཡོདཔ་ཨིན། ཏེ་གནམ་གྲུ་ཐང་ནང་ལུ་མཁའ་འགྲུལ་གྱི་རྟེན་འབྲེལ་མཛད་སྒོ་འདི་ཁར་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་དབུ་བཞུགས་མཛད་གནང་སྟེ་ཡོདཔ་ད་དེ་སྒང་དྲག་པོའི་བསྟོད་གསོལ་ཡང་ཕུལ་ཡི། རྒྱལ་གཞུང་བསྟན་སྲུང་དམག་སྡེ་ནང་ལས་བསྟན་སྲུང་དམག་མི་180ཡོད་མི་ཚུ་གིས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་སེན་ཊྲལ་ཨེཕ་རི་ཀཱན་རི་པབ་ལིཀ་ལུ་ཕྱག་ཞུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འབྲུག་ལས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་ཕྱག་ཞུ་བར་འགྱོ་མི་ཚུ་འབག་མི་འབྲུག་མཁའ་འགྲུལ་གྱི་དམིགས་བསལ་གྱི་གནམ་གྲུ་གཉིས་པ་འདི་སྤྱི་ཚེས་10གྱི་ཚེ་སེན་ཊྲལ་ཨེཕ་རི་ཀཱན་རི་པབ་ལིཀ་ལུ་སོང་སྟེ་ཡོདཔ་ཨིན། ཏེ་གནམ་གྲུ་ཐང་ནང་ལུ་ཁོང་འགྱོ་མི་ཚུ་གི་དོན་ལས་མཛད་སྒོའི་རྟེན་འབྲེལ་དེ་ནང་མི་དབང་མངའ་བདག་རིན་པོ་ཆེ་གིས་དབུ་བཞུགས་མཛད་གནང་ནུག། ང་བདག་རིགས་ཐམས་ཅད་ཀྱི་དབང་ཕྱུག་དཀྱིལ་འཁོར་ཐམས་ཅད་ཀྱི་རྩ་བ། མཛད་སྒོའི་རྟེན་འབྲེལ་གྱི་སྐབས་ལུ་མར་ཆང་གི་ཕུད་གཏོར་ཞིནམ་ལས་དྲག་པོའི་བསྟོད་གསོལ་ཡང་ཕུལ་ཡི། ད་རུང་རྟེན་འབྲེལ་དེ་ནང་ལུ་བློན་ཆེན་དང་ཕྱི་འབྲེལ་བློན་པོ་དེ་ལས་རྒྱལ་གཞུང་བསྟན་སྲུང་དམག་སྡེའི་གཙོ་འཛིན་དང་ཨིམ་ཊར་གྱི་གཙོ་འཛིན་དེ་བཟུམ་སྦེ་གཞུང་གི་ཆེ་མཐོའི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་ཞི་བའི་སྲུང་སྐྱོབ་ནང་འགྱོ་མི་སྡེ་ཚན་དེ་གི་དོན་ལུ་དྲོ་པ་སྤ་རོ་ཤར་པ་གི་བསྟན་སྲུང་དམག་སྒར་ནང་གི་བཟའ་ཚང་དང་ཆ་རོགས་ཚུ་གིས་དམག་སྒར་གྱི་ལྷ་ཁང་ནང་ལུ་སྨོན་ལམ་ཚུ་བཏབ་ཞིནམ་ལས་ལམ་བདའ་སྟེ་ཁ་དར་གཡུག་སྟེ་སྦེ་སྡོད་ནུག། དེ་དང་གཅིག་ཁར་སྤྱི་ཟླ་འདི་གི་སྤྱི་ཚེས་6ལུ་སེན་ཊྲལ་ཨེཕ་རི་ཀཱན་རི་པབ་ལིཀ་ལུ་ཞི་བའི་སྲུང་སྐྱོབ་ལས་རིམ་ནང་འགྱོ་མི་དམག་མི་ཚུ་བར་ཆད་ག་ནི་ཡང་མེད་པར་ལེགས་ཤོམ་སྦེ་ར་ལྷོད་དེ་ཕྱག་ཞུ་ནི་ཡང་འགོ་བཙུགས་ནུག། ཏེ་ད་རེས་ཀྱི་སྡེ་ཚན་ནང་ལུ་ཡང་བསྟན་སྲུང་དམག་མི་180ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་འབྲུག་གིས་འཛམ་གླིང་སྤྱི་ཚོགས་ཞི་བའི་སྲུང་སྐྱོབ་ནང་ལུ་ཕྱག་མ་བཏུབ་བཏུབ་སྦེ་ཞུ་ཡོད་པའི་ངོས་འཛིན་ལུ་ཚེ་དབང་ཆོས་འཕེལ་རྡོ་རྗེ་ལུ་དྲག་པོའི་རིན་ཆེན་གཙུག་ཏོར་གྱི་རྟགས་མ་འདི་གནང་ཡི། ཚེ་དབང་གིས་ཁོ་ར་ཕྱི་འབྲེལ་ལྷན་ཁག་ནང་ལུ་ཕྱག་ཞུ་སྟེ་སྡོད་པའི་སྐབས་སྤྱི་ལོ་2014ལས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ནི་ནང་ལུ་རྒྱབ་སྐྱོར་དང་མཉམ་འབྲེལ་འབད་ནུག། ཏེ་དྲག་པོའི་རིན་ཆེན་གཙུག་ཏོར་གྱི་རྟགས་མ་དེ་ཡང་རྒྱལ་གཞུང་བསྟན་སྲུང་དམག་སྡེ་གི་རྟགས་མ་མཐོ་ཤོས་ཅིག་ཨིནམ་ད་དེ་ཡང་སྲུང་སྐྱོབ་ཀྱི་ནང་ལུ་ཕྱག་ཕྱི་གང་དྲག་ཞུ་ཡོད་པའི་ངོས་འཛིན་ལུ་གནངམ་ཨིན་མས། Feeling very overwhelmed, an honor to have received this medal from His Majesty on the eve of the departure of our first peacekeeping contingent. It was very unexpected, and I'm still trying to come to terms with this medal that I've received from His Majesty. རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་ཟླ་ངོ་གཅིག་གི་རིང་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་མི་དེ་སྤྱི་ཚེས་4གི་ཚེ་གྲོལ་གནང་ཡི། ཟླ་ངོ་གཅིག་གི་རིང་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་ས་ལུ་ཉིནམ་རེ་ཆད་མེད་པར་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་ལུང་ཞུ་བར་འཛོམས་ཏེ་ཡོདཔ་ཨིན་མས། སྤྱི་ཚེས་7གྱི་ཚེ་རྒྱལ་ཡོངས་ཚོགས་འདུ་གིས་འབྲུག་གི་རྒྱལ་སྲུང་དཔྱད་ཡིག་ཆ་འཇོག་གནང་ཡི། རྒྱལ་སྲུང་ཤོག་ཐེངས་དང་པ་དེ་སྤྱི་ལོ་2024ལས་འགོ་བཙུགས་ཚུགས་པའི་རེ་བ་བསྐྱེད་དོ་ཡོདཔ་ད་སྦྱོང་བརྡར་དེ་ལོ་གཅིག་གི་རིང་ལུ་བྱིན་ནི་ཨིན་མས། རྒྱལ་སྲུང་གི་དཔྱད་ཡིག་དེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་གྲུབ་པའི་ན་གཞོན་ག་ར་ལུ་རྒྱལ་ཁབ་གོང་འཕེལ་གྱི་བྱ་བ་ནང་བཅའ་མར་གཏོགས་བཅུག་ནིའི་དོན་ལུ་ཨིན་མས། དེ་མ་ཚད་རྒྱལ་ཁབ་ཀྱི་བདེ་སྲུང་དང་ཞི་བདེ་གཅིག་མཐུན་དང་མཐུན་འབྲེལ་དེ་ལས་རང་དབང་རང་བཙན་ཡར་དྲག་གཏང་ནིའི་དོན་ལུ་གཞི་བཙུགས་གནངམ་ཨིན་མས། རྒྱལ་སྲུང་ལས་བརྟེན་ཏེ་དང་པ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་བསྐལ་པ་མ་སྟོངས་ཀྱི་བར་དུ་གནས་ནི་དང་། གཉིས་པ་ཆབ་སྲིད་གོང་ལས་གོང་དུ་འཕེལ་ནི། གསུམ་པ་མི་སེར་གྱི་ཞི་བདེ་དང་དགའ་སྐྱིད་ཀྱི་དཔལ་ཡོན་ཡར་དྲག་གཏང་ནི་འདི་དུས་དང་རྣམ་པ་ཀུན་ཏུ་ཁག་ཆེ་བའི་ཁར་ན་གཞོན་ཚུ་གི་རྒྱུད་ལུ་ཕྱིའི་རིག་རྩལ་དང་འཇོན་ཐང་ནང་ན་དཔལ་ལྡན་འབྲུག་པའི་གི་ཁྱད་ཆོས་བཟང་པོ་ཚུ་བསྟན་བྱིན་དགོཔ་ཨིནམ་ད་ཨ་ནི་ཕྱི་ནང་གི་ཡོན་ཏན་ཚུ་ ཕམ་དང་ལྟོས་པའི་ཚུ་གིས་བསྟན་བྱོན་མི་གི་གུ་ལུ་རྒྱལ་སྲུང་ལས་རིམ་གྱིས་སྦེ་རྒྱ་ཆེཝ་སྦེ་ཕན་ཐོགས་དགོ་པའི་གི་ཐུགས་ཀྱི་དགོངས་པ་བླ་ན་མེད་པ་བཞེས་ཏེ་གསུང་གནང་མི་འདི་ག་ར་གིས་མཁྱེན་གསལ་ཆེཝ་ཅིག། རྒྱལ་སྲུང་སྦྱོང་བརྡར་པ་ཤོག་ཐེངས་དང་པའི་ཁྱད་ཚད་གཏན་འཁེལ་དེ་ལན་ཐེངས་གཅིག་གི་ཐབས་བྱུས་སྦེ་འཛིན་སྐྱོང་བཀོད་ཚོགས་ཀྱིས་བཟོ་དགོ་རུང་གསོ་བའི་བཀོད་ཚོགས་ཀྱིས་གསོ་བའི་ལྕོགས་གྲུབ་མེད་པའི་ངོས་འཛིན་འབད་བའི་མི་ངོམ་དེ་རྒྱལ་སྲུང་སྦྱོང་བརྡར་ནང་ལས་ཡངས་ཆག་ཐོབ་ཚུགས་ནི་ཨིན་མས། ཏེ་དྲག་ཤོས་བསོད་ནམས་ཀུན་དགའ་གིས་དཔྱད་ཡིག་གི་ངོ་སྤྲོད་ཕུལ་བའི་སྐབས་རྒྱལ་སྲུང་སྦྱོང་བརྡར་ལས་རིམ་འདི་ན་གཞོན་ལོ་18་ལང་མི་ག་ར་གིས་ཨིན་ཅི་མིན་ཅི་ར་ལོ་གཅིག་གི་གཅིག་བསྡོམས་ཀྱི་སྦྱོང་བརྡར་འདི་འབད་དགོཔ་ཨིནམ་ད་སློབ་ཕྲུག་ཚུ་ཨིན་པ་ཅིན་སློབ་རིམ་12པ་མཇུག་བསྡུ་ཅིག་འབད་དགོ་ཟེར་གསུངས་ཡི། ལས་རིམ་འདི་དང་པ་ད་རིས་ནངས་པ་ང་བཅས་ར་གི་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ལུ་གློ་བུར་གྱི་ཉེན་འཚུབ་ཐོན་ཏེ་འཚབ་འཚབ་རུ་རུ་སྦེ་གདོང་ལེན་འབད་ནི་གི་དོན་དག་ལུ་དམག་སྦྱོང་གཞི་བཙུགས་ཟེར་ན་ཨིན་ར་མེན་པས་ཟེར་ཞུ་ནི། གཉིས་པ་རྒྱལ་སྲུང་སྦྱོང་བརྡར་དང་དེ་གི་ཤུལ་ལས་རྒྱལ་སྲུང་ཞབས་ཏོག་ཡང་གཞན་མི་གི་རྒྱལ་ཁབ་ནང་བཟུམ་དམག་སྦྱོང་རྐྱངམ་ཅིག་དང་དམག་གི་ཞབས་ཏོག་རྐྱངམ་ཅིག་མེན་པར་གཙོ་བོ་རིག་རྩལ་དང་སྒྱུ་རྩལ་ལག་ཤེས་དང་སྦྱོང་བརྡར་ལྕོགས་གྲུབ་དང་འཇོན་ཐང་ཡར་དྲག་གཏང་ནི་གི་ལས་རིམ་ཨིན་པའི་གུ་ལུ་ཤུལ་ལས་ཞབས་ཏོག་ཡང་མང་ཆེ་བ་ཅིག་ཁས་བླངས་ཞབས་ཏོག་ཞི་བའི་གི་ཞབས་ཏོག་ཞུ་ནི་གི་གོ་སྐབས། ཏེ་དཔྱད་ཡིག་དང་འཁྲིལ་བ་ཅིན་རྒྱལ་སྲུང་གི་ལས་རིམ་འདི་རྒྱལ་ཡོངས་ཞབས་ཏོག་སྦྱོང་བརྡར་དང་རྒྱལ་ཡོངས་ཞབས་ཏོག་འགན་ཁུར་དེ་ལས་རྒྱལ་ཡོངས་ཞབས་ཏོག་ཟུར་འཇོག་གསུམ་ཚུད་དེ་ཡོདཔ་ཨིན་མས། དེ་དམག་སྦྱོང་དང་རྒྱལ་ཡོངས་ཤེས་ཡོན་དང་མི་སེར་རིག་རྩལ་སྦྱོང་བརྡར་དེ་བཟུམ་སྦེ་གཞན་མི་སྦྱོང་བརྡར་ལས་རིམ་ཚུ་ཡང་བྱིན་ནི་ཨིན་མས། ཏེ་རྒྱལ་སྲུངཔ་ཚུ་གིས་རྒྱལ་སྲུང་གི་འགན་ཁུར་འདི་ལོ་35མ་ལངམ་ཚུན་ཚོད་འབད་དེ་དེ་ལས་ལོ་45ཚུན་ཚོད་རྒྱལ་ཡོངས་ཞབས་ཏོག་གི་མི་སྟོབས་ནང་ལུ་སྡོད་དགོཔ་སྦེ་བཀོད་ནུག། དེ་གི་ཤུལ་ལས་བདེ་སྲུང་ནང་ལུ་ཞབས་ཏོག་འཕྲོ་མཐུད་དེ་ཞུ་དགོ་རུང་ཞུ་ཆོག་ནི་ཨིན་མས། ད་རུང་དཔྱད་ཡིག་དང་འཁྲིལ་བ་ཅིན་རྒྱལ་སྲུང་ལྟེ་བ་དང་འཛིན་སྐྱོང་བཀོད་ཚོགས་ཀྱི་རྒྱལ་སྲུངཔ་ཚུ་དགོས་མཁོ་དང་བསྟུན་ཉེར་མཁོའི་ཞབས་ཏོག་དང་ཁས་བླངས་ཞབས་ཏོག་གི་དོན་ལུ་འབོ་ཆོགཔ་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་རྒྱལ་སྲུང་སྦྱོང་བརྡར་ལྟེ་བ་ལྔ་རྐྱབ་པའི་བསྒང་ར་ཡོདཔ་ད་རྒྱལ་སྲུང་ཤོག་ཐེངས་དང་པ་དེ་སྤྱི་ལོ་2024ལུ་འགོ་བཙུགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་འདུའི་ནང་ལུ་རྒྱལ་རབས་ཅན་གྱི་དཔལ་ལྡན་འབྲུག་པའི་རྒྱལ་སྲུང་གི་དཔྱད་ཡིག་གུ་གསུང་གྲོས་གནང་བའི་གི་སྐབས་འཐུས་མི་ལ་ལུ་ཅིག་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་འོས་འབབ་མེད་པའི་ཚད་གཞི་གུ་ཚ་གྱང་ཡོད་པའི་གི་སྐོར་ལས་ཞུ་ཡི། ཏེ་འཐུས་མི་ཚུ་གིས་འབད་བ་ཅིན་གོ་སྐབས་འདི་ངན་ལྷད་ཀྱི་ཐོག་དང་མ་འཁྲིལ་བར་ག་ར་ལུ་འགྲན་འདྲ་སྦེ་བྱིན་དགོཔ་འདུག་ཟེར་ཨིན་མས། ཚོགས་ཁང་ནང་ལུ་དཔྱད་ཡིག་འདི་ངོ་སྤྲོད་མ་ཕུལ་བའི་ཧེ་མ་རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་སྲུང་དཔྱད་ཡིག་གུ་བཀའ་ཤོག་གནང་མི་དེ་ཚོགས་མང་ལུ་ལྷག་ཕུལ་ཡི། འབྲུག་གི་རྒྱལ་སྲུང་དཔྱད་ཡིག་ནང་ལུ་ཨ་ལུ་ཅིག་དབྱེ་རིམ་གསུམ་པ་དང་དེ་ཡན་ཆད་ཀྱི་ཁྲིམས་མེན་དུ་ཡོད་མི་ཚུ་རྒྱལ་སྲུང་གི་དོན་ལུ་འོས་འབབ་མེད་ཟེར་བཀོད་དེ་འདུག། ཨིན་རུང་འཐུས་མི་ལ་ལུ་ཅིག་གིས་ཞུ་མི་ནང་སྦྱོང་བརྡར་འདི་གིས་ཨ་ལུ་ཚུ་གི་རྒྱུད་ལུ་ལེགས་པའི་འགྱུར་བ་འབག་འོང་ནི་ནང་ལུ་ཕན་ཐོགས་ནི་ཨིནམ་ལས་ཁོང་ཆ་ཁྱབ་ལུ་ཡང་སྦྱོང་བརྡར་འདི་ཐོབ་དགོཔ་འདུག་ཟེར་ཞུ་ཡི། མང་ཤོས་ར་ཡ་བྲལ་ལུས་པའི་ཕམ་ཡམ་ཡོམ་ཡོད་ཀྱི་སྦེ། ལ་ལུ་ནཱ་རྒྱུས་མེད། ལ་ལུ་ཁ་མེད་པའི་གི་ཕམ། ཏེ་ད་ལ་ལུ་ཁྲིམས་ཧ་མ་གོ་བའི་གི་ཏེ་ད་ཕམ་འདི་ཚུ་གིས་ཨ་ལུ་འདི་ཚུ་ག་ར་ཏེ་ད་དོ་དམ་གྱི་རྒྱབ་ཁ་ལུ་སྦེ་རྒྱལ་སྲུང་ནང་18ལྷོདཔ་ད་ལུ་འཛུལ་ནི་གི་གོ་སྐབས་ཅིག་ཡོད་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། མི་མནོ་ནི་ཡོད་མི་གིས་འཛུལ་འོང་མས་པ། ན་གཞོན་འདི་འཛུལ་ར་འཛུལ་འོང་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་ན་གཞོན་གྱི་ཏེ་སེམས་ཁམས་ལུ་ཏེ་ལྕོགས་གྲུབ་མེད། བརྟན་པ་མེད། སེམས་བརྟན་པ་མེད་ནི་འདི་གིས་ཏེ་རྒྱལ་སྲུང་གི་ལས་རིམ་ནང་ལུ་བཅའ་མར་གཏོགསཔ་ད་ཏེ་འདི་ནང་ལུ་ཉེན་སྲུང་རེ་ཏེ་ཐོན་སྲིད་ནི་གི་ཏེ་ཉེན་ཁ་རེ་ཐོན་སྲིད་ནི་གི་ཏེ་དེ་སྦེ་འདི་ཚུ་ཡོད་པ་ཅིན་ཏེ་ང་བཅས་ར་སྤྱི་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་འདྲ་ཏེ་རོགས་སྨན་ཁང་གི་ཏེ་དྲུང་འཚོ་གི་མཁས་མཆོག་གི་ཁ་ཐུག་ལས་འབད་དེ་འབད་རུང་འདྲ་འདི་ཚུ་བརྟག་ཞིབ་མཛད་ཞིནམ་ལས་སྦེ་འདི་ཚུ་ལུ་འདི་མ་ཆོགཔ་སྦེ་ཏེ་གཞན་མི་འདི་ཚུ་འདི་གོ་སྐབས་ཅིག་གནང་ཚུགས་པ་ཅིན་ཟེར། རྒྱལ་ཡོངས་ལས་བྱེད་ཚོགས་ཆུང་གི་འགོ་ཁྲིད་འབད་མི་དྲག་ཤོས་བསོད་ནམས་ཀུན་དགའ་གིས་ཞུ་མི་ནང་ཚད་གཞི་འདི་གིས་གནམ་མེད་ས་མེད་ཅིག་ལུ་ཐོ་མི་ཕོག་ཟེར་ཨིན་མས། ད་འོས་འབབ་མེད་པའི་གི་གནས་ཚད་ཟེརཝ་ད་ལུ་ད་འོས་འབབ་མེད་མི་ཡང་ཧ་ལམ་བརྒྱ་ཕྲག་སྟོང་ཕྲག་སྦེ་ཐོན་རུང་མི་འགྱོ་ག་མནོ་བའི་གི་ཐུགས་ཀྱི་ཚ་གྱང་རེ་ཡོདཔ་འོང་། འདི་ཞལ་མ་ཕྱེ་ཟེར་ལགས། དཔྱེ་ཙམ་ཅིག་སྦེ་ཞུ་བ་ཅིན་ལགས། ད་རེས་ཀྱི་དྲང་ཁྲིམས་ཀྱི་རྩིས་ལས་བརྟེན་ལྟཝ་འདྲཝ་ཅིག་འབད་བ་ཅིན་གནམ་ལོ་2001ལས་ད་22ཀྱི་བར་དུ་དབྱེ་རིམ་གསུམ་པ་ཕོག་མི་འབུལ་དོ་གཉིས་ར་མས་ལགས། དབྱེ་རིམ་བཞི་པ་ཨ་ནི་ཡང་ངན་ལྷད་བསྐྱར་ཟློས་ཅན་དང་རྒྱུན་འཇགས་གནས་བརྒལ་པ་འབདཝ་ལས་ཡར་སེང་འབད་མི་འབུལ་དོ་གཅིག་ར་མས་ལགས། དཔྱད་ཡིག་དེ་ནང་ལུ་ཐོ་བཀོད་དང་འབྲེལ་བའི་གནོད་འགེལ་དང་རྒྱལ་སྲུང་སྦྱོང་བརྡར་དང་འབྲེལ་བའི་གནོད་འགེལ། དེ་ལས་རྒྱལ་སྲུང་ཞབས་ཏོག་དང་འབྲེལ་བའི་གནོད་འགེལ་ཚུ་གུ་ཉེས་ཆད་ཚུ་གི་སྐོར་ལས་ཡང་བཀོད་དེ་འདུག། བར་མཚམས་ཤོང་ཕུ་འདེམས་ཁོངས་ལས་རྒྱལ་ཡོངས་ཚོགས་འདུའི་འཐུས་མི་གིས་དཔྱད་ཡིག་དེ་ནང་མི་ངོ་གཅིག་གིས་རྒྱལ་སྲུང་སྦྱོང་བརྡར་ལས་ཟུར་ནི་དང་ཡང་ཅིན་བྱོག་འགྱོ་མི་ལུ་དབྱེ་རིམ་བཞི་པའི་ཉེས་ཅན་གྱི་ཁྲིམས་མི་དགོ་ཟེར་བཀོད་དེ་ཡོད་མི་ནང་ལུ་ཁྲིམས་ཚད་འདི་ཉེས་ཁྲ་ལུ་མར་ཕབ་ཚུགས་པ་ཅིན་ཟེར་ཞུ་ཡི། ཏེ་ག་དེམ་ཅིག་སྦེ་ཏེ་ང་བཅས་ཀྱི་ཏེ་ཁྲིམས་འདི་ཏེ་དབྱེ་རིམ་བཞི་པ་སྦེ་བཞག་པ་ཅིན་ཏེ་སྦྱོང་བརྡར་འབད་ནི་འབྲུག་པའི་གི་མི་ཟེར་ང་གིས་ཕྱག་ཞུ་ནི་ཨིན་ཟེར་མེན་པར་ཏེ་ང་ག་དེམ་ཅིག་སྦེ་མ་འགྱོ་བ་ཅིན་ཏེ་ཁྲིམས་ཕོག་ནི་མས་ཟེར་ཏེ་ཨ་ནེ་སྦེ་ཏེ་མནོ་བསམ་བཏང་ནི་གི་ཉེན་ཁ་ཡང་འདུག་ཟེར་ཞུ་ནི། ཏེ་གཞན་མི་རྒྱལ་ཁབ་དང་ང་བཅས་རྒྱལ་ཁབ་འདི་མི་འདྲ་ཟེར་ཞུ་ནི། ང་གིས་འབད་བ་ཅིན་ཏེ་ན་གཞོན་ག་ར་གིས་ཏེ་འདི་བཟུམ་སྦེ་ཏེ་ལས་རིམ་ནང་འདི་བཅའ་མར་གཏོགས་འོང་ཟེར་ང་རའི་ཁ་ཐུག་ལས་རེ་བ་ཡོད། ཨིན་རུང་དྲག་ཤོས་བསོད་ནམས་ཀུན་དགའ་གིས་ཞུ་མི་ནང་ཉེས་ཁྲིམས་ཡང་སུ་སྦེ་བཞག་ད་པ་ཅིན་མི་སྡེའི་ནང་ལུ་འདྲ་མཉམ་མེདཔ་སྦེ་འགྱོ་འོང་ཟེར་ཨིནམ་ད་དེ་དབྱེ་རིམ་མར་ཕབ་ད་པ་ཅིན་ཉེས་ཆད་དེ་ཁྲིམས་མཐུན་ཕུལ་ཆོགཔ་སྦེ་འགྱོ་ནི་ཨིནམ་ལས་ཏི་རུ་ཡོད་མི་ཚུ་གིས་སྦྱོང་བརྡར་མ་འབད་བར་ཉེས་ཆད་དེ་བཏབ་སྟེ་སྡོད་འོང་ཟེར་ཞུ་ཡི། ཏེ་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་བའི་ཤུལ་ཚོགས་ཁང་ནང་འཐུས་མི་45ཡོད་མི་ག་ར་གིས་དཔྱད་ཡིག་དེ་ནང་ཡོད་པའི་དོན་ཚན་ག་ར་ལུ་རྒྱབ་སྐྱོར་ཕུལ་ཏེ་དཔྱད་ཡིག་དེ་ཆ་འཇོག་མཛད་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེ་གིས་སྤྱི་ཚེས་8ཀྱི་ཚེ་དཔལ་ལྡན་འབྲུག་པའི་རྒྱལ་སྲུང་གི་དཔྱད་ཡིག་2022ཅན་མ་འདི་ཆ་འཇོག་གནང་ཡི། རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་འདི་ཆ་འཇོག་མ་གནང་པའི་ཧེ་མ་འཐུས་མི་ལ་ལུ་ཅིག་གིས་རྒྱལ་ཡོངས་ལས་བྱེད་ཚོགས་ཆུང་ལུ་རྒྱལ་སྲུང་གི་ལས་རིམ་ནང་ལུ་དབང་པོ་ལུ་ཐོ་ཕོག་མི་ན་གཞོན་ཚུ་གིས་ཡང་གྲལ་ཁར་གཏོགས་ཚུགསཔ་སྦེ་བཟོ་ནི་གི་འཆར་གཞི་ཚུ་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཚུ་ཞུ་ཡི། རྒྱལ་སྲུང་དཔྱད་ཡིག་གི་ལེའུ་བཞི་པའི་ནང་མི་ངོ་གཅིག་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་གསོ་བའི་བརྟག་དཔྱད་འབད་དགོཔ་སྦེ་བཀོད་དེ་འདུག། ཏེ་གསོ་བའི་བརྟག་དཔྱད་འབད་བའི་སྐབས་ག་དེམ་ཅིག་སྦེ་གསོ་བའི་བཀོད་ཚོགས་ཀྱིས་མི་ངོམ་འདི་འཕྲོད་བསྟེན་དང་ལྡནམ་སྦེ་མེདཔ་སྦེ་མཐོང་པ་ཅིན་སྦྱོང་བརྡར་འདི་ནང་ལས་ཡངས་ཆག་བཏང་ནི་ཨིན་མས། འདི་ལུ་མགར་ས་གི་རྒྱལ་ཡོངས་ཚོགས་སྡེ་གི་འཐུས་མི་གིས་རྒྱལ་ཡོངས་ལས་བྱེད་ཚོགས་ཆུང་ལུ་དབང་པོ་ལུ་ཐོ་ཕོག་མི་ན་གཞོན་ཚུ་གིས་ཡང་རྒྱལ་སྲུང་གི་ལས་རིམ་ནང་གྲལ་ཁར་གཏོགས་ཚུགས་པའི་འོས་འབབ་ཚུ་ག་དེ་སྦེ་ཡོད་ག་ཟེར་བའི་དྲི་བ་ཞུ་ཡི། ང་བཅས་ར་གི་འབྲུག་རྒྱལ་ཁབ་ཀྱི་སྲིད་བྱུས་རྒྱལ་ཡོངས་ཀྱི་དམིགས་གཏད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར། ད་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ང་བཅས་ར་ཆོས་ཡོན་ཏན་རྐྱངམ་ཅིག་ལུ་ཐོབ་ནི་མེན་པ་ལགས། འབྲུག་རྒྱལ་ཁབ་ནང་བཞུགས་མི་ག་ར་ལུ་ཐོབ་དགོ་པ། དེ་བཟུམ་སྦེ་ང་བཅས་ར་གི་དབང་པོ་སྐྱོན་ཅན་མིག་གིས་མ་མཐོང་རྐངམ་པ་མ་ཚུགས། ཏེ་ཨ་ནི་ཚུ་ལུ་གོ་སྐབས་ཅིག་ག་དེ་སྦེ་ད་བཟོ་ནི་གི་ཐབས་ལམ་ཅིག་ག་དེ་སྦེ་སྒྲིག་དོ་ག། འདི་ལུ་རྒྱལ་ཡོངས་ལས་བྱེད་ཚོགས་ཆུང་གི་འཐུས་མི་དྲག་ཤོས་བསོད་ནམས་ཀུན་དགའ་གིས་རྒྱལ་སྲུང་གི་ལས་རིམ་འདི་ན་གཞོན་ག་ར་གིས་གྲལ་ཁར་གཏོགས་ཚུགས་པའི་ལས་རིམ་ཅིག་ཨིན་ཟེར་ཞུ་ཡི། ད་རུང་དྲག་ཤོས་ཀྱིས་ཞུ་མི་ནང་འཕྲོད་བསྟེན་དང་ལྡནམ་སྦེ་མེད་མི་ན་གཞོན་ཚུ་སྦྱོང་བརྡར་འདི་ནང་ལས་ཡངས་ཆག་བཏང་ནི་ཨིན་རུང་རྒྱལ་སྲུང་ཡིག་ཚང་གི་ཁ་ཐུག་ལས་ཁོང་ཆ་ཁྱབ་ཀྱི་དོན་ལུ་ལས་རིམ་སོ་སོ་ཅིག་འགོ་འདྲེན་འཐབ་ནི་གི་འཆར་གཞི་ཡོད་ཟེར་ཨིན་མས། གདོང་ལེན་འདི་འདུག། ཏེ་གཟུགས་ཁམས་ལུ་དབང་པོ་ལུ་ཡོད་དེ་འབད་རུང་ཡང་ད་རྒྱལ་ཁབ་ལུ་ཕྱག་ཞུ་ནི་གི་ཏེ་གོ་སྐབས་ང་བཅས་ཡང་ཞུ་དགོ་ཟེར་ར་མཐོང་ཡར་སོང་པ་ཅིན་ཏེ་ཡངས་ཆག་འདི་ཡོད་དེ་འབད་རུང་ཡང་ཏེ་སྦྱོང་བརྡར་འདི་ད་མ་འདྲཝ་ཅིག་ཐབས་ལམ་སོ་སོ་ཅིག་སྒྲིག་སྟེ་གི་སྦེ་འབད་ནི་གི་ཏེ་མནོ་བསམ་བཏང་སྟེ་ང་བཅས་ར་ཐག་ཡང་དེ་སྦེ་བཅད། ཏེ་དེ་འབདཝ་ལས་བརྟེན་གཅིག་མེན་གཅིག་འབད་ཐབས་འདི་ཏེ་འདི་ཏེ་གཙོ་བོ་ར་གོ་སྐབས་བཟོ་ནི་ཏེ་ཕྱག་ཞུ་ཚུགས་ནི་གི་ས་གོ་བཟོ་ནི་འདི་ཁག་ཆེ་ཟེར་ཞུ་ནི། ཏེ་འདི་གུ་ལྟ་བ་ལུ་ཏེ་གསར་འགྱུར་སྦེ་ད་ཏེ་ལྷན་རྒྱས་གཞུང་ཚོགས་དང་ཆེ་མཐོ་ཅན་གྱི་འཐུས་མི་ཡོད་པའི་གི་བསླབ་བྱ་ལས་བརྟེན་ཏེ་སྦེ་དེ་སྦེ་ཡར་སོང་ཡི་ཟེར་ཞུ་ནི། རྒྱལ་ཡོངས་ཚོགས་སྡེའི་འཐུས་མི་ག་ར་གིས་དཔྱད་ཡིག་འདི་ལུ་རྒྱབ་སྐྱོར་ཡོད་པའི་ཚོགས་རྒྱན་བཙུགས་ཏེ་དཔྱད་ཡིག་འདི་ཆ་འཇོག་གནང་ཡོདཔ་ཨིན། ཏེ་ད་ལས་ཕར་དཔྱད་ཡིག་འདི་བཀའ་འགྲེལ་གྱི་དོན་ལུ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ངག་དབང་བསྟན་འཛིན་གྱིས་གནས་ཚུལ་བསྡུ་སྒྲིག་འབདཝ་ཨིན། འབྲུག་ལྟ་བཤལ་ཚོགས་སྡེ་འདི་བསྟན་རྒྱས་ལྷན་ཁག་གི་འོག་ལུ་ལྟ་བཤལ་ལས་ཁུངས་སྦེ་བཏབ་སྟེ་ཡོདཔ་ལས་ལྟ་བཤལ་ནང་ལུ་འབྲེལ་བ་ཡོད་མི་ཞབས་ཏོག་ལས་སྡེ་ཚུ་གིས་ད་ལས་ཕར་སྲིད་བྱུས་ག་ཅི་གི་ཐད་ལས་འབད་རུང་ཁོང་དང་གཅིག་ཁར་གྲོས་བསྟུན་འབད་དོ་ཟེར་བའི་རེ་བ་བསྐྱེདཔ་ཨིན་མས། ཁོང་ཆ་ཁྱབ་ཀྱིས་སླབ་མི་ནང་འབྲུག་ལྟ་བཤལ་ཚོགས་སྡེ་འདི་རང་སྐྱོང་གི་ལས་སྡེ་ཅིག་སྦེ་ལཱ་འབད་བའི་སྐབས་གྲོས་བསྟུན་ཚུ་འབད་ནི་མེད་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་གཞི་བསྒྱུར་གྱི་ལས་རིམ་ཚུ་དང་འབྲེལ་ད་ལྟོ་ཚུན་ཚོད་ལོ་10ལྷགཔ་ཅིག་རང་སྐྱོང་གི་ལས་སྡེ་ཅིག་སྦེ་ལཱ་འབད་དེ་ཡོད་མི་འབྲུག་ལྟ་བཤལ་ཚོགས་སྡེ་འདི་བསྟན་རྒྱས་ལྷན་ཁག་གི་འོག་ལུ་བཏབ་སྟེ་ཡོདཔ་ཨིན་མས། གཟའ་ལྷགཔ་གི་ཚེ་འབྲུག་ལྟ་བཤལ་ཚོགས་སྡེ་མིང་སོར་ཏེ་ལྟ་བཤལ་ལས་ཁུངས་ཟེར་བཏགས་པའི་སྐབས་མི་ལ་ལུ་ཅིག་གིས་མིང་སོར་ཙམ་གྱིས་འགྱུར་བ་ག་ནི་ཡང་མི་འོང་ཟེར་སྐྱོན་བཏགས་ཡོདཔ་ཨིན། ཨིན་རུང་ལྟ་བཤལ་གྱི་ནང་ཐད་ཀར་གྱི་འབྲེལ་བ་ཡོད་མི་ལས་སྡེ་ལྟ་བཤལ་ལག་ལེན་ལས་སྡེ་དང་ཟ་ཁང་དེ་ལས་ལམ་སྟོན་མི་ཆ་ཁྱབ་ཀྱིས་རེ་བ་སྦོམ་སྦེ་བསྐྱེད་དེ་འདུག། ཁོང་ཆ་ཁྱབ་ཀྱིས་སླབ་མི་ནང་ལས་ཁུངས་འདི་བློན་པོ་དང་དྲུང་ཆེན་གྱིས་འགོ་ཁྲིད་འབད་དེ་ཡོདཔ་ལས་ད་ལས་ཕར་འགན་འཁྲི་ཅན་ཅིག་འོང་ཟེར་བཤད་ཅི། བ་ཇེཊ་འབད་རུང་སྔོན་མ་ལས་ད་ལྷགཔ་མངམ་སྦེ་ཐོབ་ནི་འདི་རེ་བ་ཡོད་ལགས། ད་ཨ་ནི་སྦེ་བ་ཇེཊ་མངམ་ཐོབ་ད་ལུ་ལྷན་ཁུངས་རྐྱངམ་ཅིག་ལུ་མེན་པར་ད་ང་བཅས་ཀྱི་སེཀ་ཊར་ཨེསོ་སི་ཨེ་ཤཱན་དང་ད་ཨེབ་ཊོ་འདུག། གེབ་འདུག། ཧབ་འདུག། ད་ཧེབ་འདུག། ད་ཨ་ནི་ཚུ་ལས་ཡང་ད་བ་ཇེཊ་འདི་ད་སྔོན་མ་འདི་མ་པ་ར་མིན་འདུག་ལགས། ད་ད་ལས་ཕར་འདི་གནང་འོང་མནོ་བའི་གནམ་མེད་ས་མེད་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། Now there can be at least synergies ལགས། So before ད་ལས་ཕར་གྲོས་བསྟུན་ཚུ་འབད་བའི་རེ་བ་ཡོད། ཧེ་མ་ལྟ་བཤལ་ཚོགས་སྡེ་སྦེ་སྡོད་པའི་སྐབས་གྲོས་བསྟུན་མ་འབད། ད་རེས་ཚོགས་སྡེ་འདི་བསྟན་རྒྱས་ལྷན་ཁག་གི་འོག་ལུ་ལས་ཁུངས་ཅིག་སྦེ་བཟོ་སྟེ་ཡོདཔ་ལས་འཆར་གཞི་དང་སྲིད་བྱུས་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགས་འོང་ཟེར་མནོཝ་མས། ཧེ་མ་གྲོས་བསྟུན་ཚུ་འབད་ནི་མེདཔ་ལས་ང་བཅས་ལུ་སྟབས་མ་བདེཝ་ལེ་ཤ་ཐོན་ཡི། དེ་འབདཝ་ལས་ང་བཅས་ཡང་གྲོས་ཐག་བཅད་མི་གི་གྲངས་སུ་བཙུགས་པ་ཅིན་མི་ཚུ་ལུ་གོ་བརྡ་འབད་ཚུགས་ནི་མས། In the decision making process, firstly, people will be aware. འབྲུག་ལྟ་བཤལ་ལག་ལེན་ཚོགས་པ་གིས་ཡང་ཡིག་ཐོག་ལུ་སྦེ་བཤད་མི་ནང་ལྟ་བཤལ་ལས་ཁུངས་ཀྱི་འགན་འཁྲི་དང་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་གྲོས་བསྟུན་མང་སུ་ཅིག་འབད་ཚུགས་པའི་རེ་བ་ཡོད་ཟེར་ཨིན་མས། དེ་གུ་འབྲུག་ལྟ་བཤལ་ཚོགས་སྡེ་གི་འོག་ལུ་འབྲུག་གི་ལྟ་བཤལ་ལག་ལེན་ཚོགས་པ་གིས་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་དུས་རྒྱུན་གྱི་གྲོས་བསྟུན་ཚུ་མེདཔ་སྦེ་མཐོང་ཅི། ད་རུང་འབྲེལ་ཡོད་ལས་སྡེ་ཚུ་གིས་བཤད་མི་ནང་འབྲུག་ལྟ་བཤལ་ཚོགས་སྡེ་གིས་གྲོས་ཐག་བཅད་ནི་དང་སྲིད་བྱུས་ནང་བསྒྱུར་བཅོས་འབད་མི་ཚུ་གི་སྐོར་ལས་འབྲེལ་བ་ཡོད་པའི་ལས་སྡེ་ཚུ་དང་མཉམ་བསྟུན་གྲོས་འབད་ནི་མེད་ཟེར་ཨིན་མས། ཁོང་ལ་ལུ་གིས་སླབ་མི་ནང་ཁ་ཙ་ཁ་ཉིནམ་འབྲུག་ལྟ་བཤལ་ཚོགས་སྡེ་འདི་བསྟན་རྒྱས་ལྷན་ཁག་གི་འོག་ལུ་ལས་ཁུངས་ཅིག་སྦེ་བཟོ་བའི་སྐབས་ལུ་ཡང་ཁོང་དང་གཅིག་ཁར་བསྟུན་གྲོས་ར་མ་འབད་ཟེར་ཨིན་མས། ཏེ་ཁོང་ལ་ལུ་ཅིག་གིས་བཤད་མི་ནང་དེ་གི་སྐོར་ལས་ཁོང་ལུ་མཐའ་མཇུག་ཁར་རྐྱངམ་ཅིག་བསྟུན་གྲོས་འབད་དེ་ཟེར་ཨིན་མས། སྤྱི་ལོ་1971ལུ་འགོ་བཙུགས་པའི་ཤུལ་ལྟ་བཤལ་ལས་ཁུངས་ཀྱིས་མི་ཚར་ལེ་ཤ་ཅིག་ར་སོར་ཏེ་ལྷན་ཁག་མ་འདྲཝ་ཚུ་གི་འོག་ལུ་བཙུགས་ནུག། དེ་ཡང་དང་པ་ར་དངུལ་རྩིས་ལྷན་ཁག་གི་འོག་ལུ་ལྟ་བཤལ་ལས་ཁུངས་སྦེ་འགོ་བཙུགས་ཡོདཔ་ད་དེ་གི་ཤུལ་ལས་སྤྱི་ལོ་1983ལུ་རྒྱུ་འགྲུལ་ལྷན་ཁག་གི་འོག་ལུ་འབྲུག་ལྟ་བཤལ་ལས་འཛིན་སྦེ་བཟོ་ནུག། དེ་ལས་སྤྱི་ལོ་1991ལུ་ལྟ་བཤལ་དབང་འཛིན་སྦེ་བཟོ་ཡོདཔ་ད་སྤྱི་ལོ་1999ལུ་ལོག་སྟེ་ར་ལྟ་བཤལ་ལས་ཁུངས་སྦེ་བཟོ་སྟེ་བསྟན་རྒྱས་ལྷན་ཁག་གི་འོག་ལུ་བཙུགས་ནུག། ཏེ་སྤྱི་ལོ་2008ལས་འབྲུག་ལྟ་བཤལ་ཚོགས་སྡེ་ཟེར་མིང་བཏགས་ཏེ་རང་སྐྱོང་གི་ལས་སྡེ་ཅིག་སྦེ་བཟོ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནམ་བྱཱར་ཆར་ཆུ་འབེལ་བའི་དུས་ཚོད་ཁར་ལུ་ལམ་སེལ་ལས་ཁུངས་ཀྱིས་གཞུང་ལམ་བདའ་སྟེ་ལམ་བསུབས་ཏེ་ཡོདཔ་མེདཔ་བལྟ་ནི་གི་དོན་ལུ་ཌོརོན་གྱི་འཕྲུལ་ཆས་ཚུ་ལག་ལེན་འཐབ་ནི་ཨིན་མས། དེ་གིས་སྦེ་གཞུང་ལམ་བདའ་སྟེ་འགྲོ་འགྲུལ་འཐབ་མི་ཚུ་ལམ་གྱི་གནས་སྟངས་ཀྱི་སྐོར་ལས་ཧ་གོ་ཚུགས་ནི་ཨིནམ་ལས་མི་ཚུ་ལམ་བསུབས་ས་ལས་ཕར་ཐོགས་ཏེ་ལུས་དགོཔ་མི་ཐོན་ནི་ཨིན་མས། དེ་དང་གཅིག་ཁར་ད་ལྟོ་ཚུན་ཚོད་ལམ་སེལ་ལས་ཁུངས་ཀྱི་འགོ་དཔོན་ཚུ་ལུ་ལམ་བསུབས་ཡོད་པའི་སྙན་ཞུ་དེ་ཚུ་དུས་ཚོད་ཁར་ཐོབ་མ་ཚུགས་པའི་སྟབས་མ་བདེཝ་བྱུང་མི་དེ་ད་ལས་ཕར་སེལ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཨ་ནི་པར་ཚུ་ཀྲོང་གསར་དང་གཞལམ་སྒང་གི་གཞུང་ལམ་བར་ན་ས་གནས་རྫོང་ཁ་ལུམ་ཟེར་ས་ལུ་ཨིནམ་ད་ས་གནས་དེ་ཁར་ལུ་གཞུང་ལམ་ས་རིས་ཆད་དེ་ར་སྡོད་དོ་ཡོདཔ་ཨིན་མས། དེ་གིས་སྦེ་མོང་སྒར་དང་བཀྲ་ཤིས་སྒང་ཀྲོང་གསར་དང་གཞལམ་སྒང་དེ་ལས་ཐིམ་ཕུག་ལམ་སེལ་ལས་ཁུངས་ནང་ལས་བཟོ་རིག་འགོ་དཔོན་ཚུ་གིས་ས་གནས་དེ་ནང་ལུ་ཌོརོན་ལག་ལེན་འཐབ་སྟེ་སྙན་ཞུ་བསྡུ་ལེན་འཐབ་ཐངས་ཀྱི་སྐོར་ལས་སྦྱང་བ་ཚུ་འབད་དེ་ལྷབ་ནུག། ཏེ་སྦྱོང་བརྡར་འདི་ཡང་ཇ་པཱན་ལས་སློབ་སྟོན་པ་ཅིག་གིས་བྱིན་དོ་ཡོདཔ་ད་ཁོ་གིས་སླབ་མིའི་ནང་ཌོརོན་གྱི་འཕྲུལ་ཆས་འདི་གིས་དུས་ཡུན་ཐུང་ཀུ་ཅིག་ནང་ས་གནས་ཀི་ལོ་མི་ཊར་8དེ་ཅིག་ནང་ལས་པར་དང་ལམ་གྱི་གནས་སྟངས་ཀྱི་སྐོར་ལས་སྙན་ཞུ་ཚུ་བསྡུ་ཚུགས་ཟེར་ཨིན་མས། If landslide occur, we can't go. ས་རིས་ཆད་ས་ལས་ཕར་ང་བཅས་ཀྱིས་འགྱོ་མ་ཚུགས་རུང་ཌོརོན་གྱི་འཕྲུལ་ཆས་ཚུ་གིས་ལམ་ག་དེ་སྦེ་ཆད་དེ་འདུག་ག་ཧ་གོ་ཚུགས། དེ་གིས་སྦེ་འགྲུལ་པ་ཚུ་ཡང་རྐྱེན་ངན་ཚུ་ནང་ལས་ཉེན་སྲུང་འབད་ཚུགས། We can know many, many information for landslide, very safety. ད་རུང་འཕྲུལ་ཆས་འདི་ལག་ལེན་འཐབ་མི་འདི་གིས་དུས་ཚོད་མ་འགོར་བའི་ཁར་སྙན་ཞུ་བསྡུ་ནི་ནང་མི་ལེ་ཤ་མ་དགོཔ་ལམ་གསརཔ་བསལ་ནི་གི་དོན་ལུ་ཡང་འཕྲུལ་ཆས་འདི་གིས་ལྷན་ཐབས་འབད་ཚུགས་ནི་ཨིན་མས། བའི་པཱས་འདི་ཚུ་མེད་འབདཝ་ད་ལུ་ད་རྒྱབ་ཁ་ལས་མར་ད་ལམ་བི་ལོག་ག་དེམ་ཅིག་ཡར་སོ་ཡི་ག་ཨ་ནི་འདི་ཚུ་ཤེས་མི་ཚུགས་པས་ལགས། སོ་ཨ་ནི་མ་ཤེསཔ་ད་ར་ཏེ་ང་བཅས་མེ་ཤིན་ག་དེམ་ཅིག་གྱངས་ཁ་དགོ་ནི་ཨིན་ན་ཨ་ནི་འདི་ཚུ་ལེགས་ཤོམ་སྦེ་པི་རི་པེར་མེད་སྨོ་ལགས། མོ་བི་ལའི་ཛེ་ཤཱན་ཨ་ནི་དང་འཁྲིལ་ཏེ་འབད་མི་ཚུགས། སོ་ང་བཅས་ཀྱིས་ད་ལྟོ་ཨིན་ཕོར་མེ་ཤཱན་འདི་ཚུ་འདི་ཕེསི་བུཀ་ནང་ལས་ཕར་བྱིན་དོ་བས་ལགས། ལམ་བི་ལོག་འདི་ཚུ་བྱུངམ་ད། སོ་ཨ་ནི་ནང་ལུ་ད་ཨ་ཙི་རི་ཡ་ལིསི་ཊིཀ་སྦེ་མི་འོང་མས་པ་ལགས། སོ་ད་ལྟོ་ཌོརོན་བཟུམ་ལག་ལེན་འཐབ་འབད་བ་ཅིན་འདི་ཨ་ནི་ད་མི་སེར་ལུ་ཨ་ནི་ཨིན་ཕོར་མེ་ཤཱན་འདི་ཚུ་རི་ཡ་ལིསི་ཊིཀ་སྦེ་བྱིན་ཚུགས་ནི་མས་ལགས། ཟམ་བཟུམ་ཅིག་ལས་གཞི་བཞག་རུང་ད་ཟམ་འདི་ང་བཅས་ར་ཚར་གཅིག་རྐྱབ་ཞིནམ་ལས་ཏེ་ཉམས་བཅོས་འདི་ཚུ་འབད་ནི་གི་དོན་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་མས་ཟེར་ཞུ་ནི་ཨིན། ཨ་ནི་འབདཝ་ད་ལུ་ད་མི་གིས་ཧེ་མ་བཟུམ་ས་གོ་ནང་མར་ཟམ་གྱི་འོག་ལས་ཕར་ཏེ་ཨ་ནི་ཟམ་མེདཔ་འགྱོ་འགྱོཝ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཨ་ནི་ཚུ་གི་པར་ཧིང་སངས་ས་སྦེ་བཏབ་སྦེ་ཏེ་ང་བཅས་ཀྱིས་ཉམས་བཅོས་འདི་ཚུ་འབད་ནི་གི་དོན་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ཨིན། ཏེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལམ་སེལ་ལས་ཁུངས་ཀྱིས་ཇའི་ཀ་ལས་ཌོརོན་གཉིས་ཐོབ་སྟེ་ཡོདཔ་ལས་ལས་ཁུངས་ཀྱི་ལུང་ཕྱོགས་ཡིག་ཚང་ཚུ་ནང་གི་བཟོ་རིག་འགོ་དཔོན་ག་ར་འཕྲུལ་ཆས་འདི་ལག་ལེན་འཐབ་ཐངས་ཀྱི་སྦྱོང་བརྡར་བྱིན་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་པ་སངས་ཀྱི་སྙན་ཞུ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ནེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། བཀའ་དྲིན་ཆེ།